དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་11ཞལ། གཟི་བརྗིད་འོད་དཔག་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་དོན་ལ་བཀོད། གདུལ་བྱའི་བསམ་པ་ཡོངས་སུ་གང་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་འདི་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལུ་བཀོད་ནི་ཨིན། འདི་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར་བའི་བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ལུ་ལེའུ་117ཡོད་པའི་གྲས་ལས་ལེའུ་17པ་འདི་ཁ་ཙ་ལས་ཕུལ་ཚར་ཡི། ད་ད་རེས་ལེའུ་18པ་འདི་ཕུལ་གེ། མཆོད་རྟེན་གྱི་འཁོར་ལོ་བུམ་པ་དེ་ལས་ཏོག་ལ་སོགས་པ་ཚུ་ལུ་གསེར་གྱི་དྲིལབུ་དང་གཡེར་ཁ་ལ་སོགས་པའི་རོལ་མོ་བསམ་གྱིས་མི་ཁྱབ་པ་ཅིག་དཔྱངས་ཏེ་ཡོད་དོ་མས། ཏེ་མཆོད་རྟེན་འདི་གི་ཕྱོགས་བཞི་ལུ་ཡང་སངས་རྒྱས་ཤཱཀྱ་ཐུབ་པའི་གི་སྐུ་རྟེན་རེ་རེ་ཡོད་དོ་མས། རྒྱལ་སྲས་པདྨ་འབྱུང་གནས་མཆོག་ཨོ་རྒྱན་གྱི་ཡུལ་ལས་མཁའ་འགྲོ་གིང་བཞི་གིས་རྟ་གི་འོག་ལས་ཡར་ད་བཏེག། རྒྱལ་པོ་ཆེན་པོ་སྡེ་བཞི་ལ་སོགས་པའི་གི་ལྷ་འདི་ཚུ་གིས་ལམ་སྣ་འབད་དེ་གིས་སྦེ་ལྔ་ལྡན་ཟེར་མི་གི་ཡུལ་ལུ་ཕེབས་ནུག། དེ་ཁར་ལུ་ཕེབས་པའི་གི་སྐབས་སུ་ཏེ་ས་གཅིག་གི་ཐོག་ཁ་ལུ་རྟ་མཆོག་རིན་པོ་ཆེ་གི་ཐོག་ཁ་ལས་བབས་ཞིནམ་ལས་ཏེ་ལྔ་ལྡན་ཟེར་མི་གི་ཡུལ་འདི་ཁ་ལུ་བྱག་ཕུག་ཅིག་ཡོད་དོ་མས། འདི་གི་ནང་ཁོངས་ནང་བྱོན་སྦེ་རྡོ་རྗེ་དབྱིངས་ཀྱི་དཀྱིལ་འཁོར་ཟེར་མི་ཅིག་ཞལ་ཕྱེ་སྟེ་གིས་སྦེ་སྒྲུབ་པ་ཞག་བདུན་ཟེརཝ་ད་ལུ་སྒྲུབ་སྟེ་གིས་སྦེ་ཞི་བའི་ལྷ་ཚོགས་འདི་ཚུ་ལེ་ཤ་ཅིག་སྣང་ལ་རང་བཞིན་གྱིས་བདེན་པར་མ་གྲུབ་པ་དཔྱེ་བཞག་པ་ཅིན་མཐོང་མཐོང་སྟེ་གིས་ར་འབད་ས་ཅི་རུང་རང་བཞིན་གྱིས་བདེན་པར་གྲུབ་ཏོག་ཏོ་ག་ནི་ཡང་མེད་པའི་མེ་ལོང་ནང་གི་ང་བཅས་ར་མེ་ལོང་ནང་ལུ་ཤར་བའི་གི་གཟུགས་བཟུམ་དང་ནམ་མཁའ་ལུ་ཤར་བའི་གི་འཇའ་ཚོན་བཟུམ་སྦེ་ཏེ་ཞལ་གཟིགས་ཏེ་གིས་སྦེ་མཆོག་དང་ཐུན་མོང་གི་དངོས་གྲུབ་ཐོབ་སྟེ་གིས་སྦེ་སྐྱེ་ནི་ཡང་མེད་ཤི་ནི་ཡང་མེད་པའི་ཚེ་ཡི་རིག་འཛིན་ཐོབ་ཡར་སོ་ནུག་ཟེར་དེ་སྦེ་ཞུ་ནི། དེ་ལས་རྒྱ་གར་རྡོ་རྗེ་གདན་ལས་དཔག་ཚད་5སོང་བའི་གི་ཕར་ཁ་ཐུག་ལུ་དུར་ཁྲོད་ཆེན་པོ་བསིལ་བ་ཚལ་ཟེར་མི་ཡང་སླབ་ཨིན་པས། རོ་མྱགས་ཀྱི་ཚལ་ཟེར་ར་སླབ་ཨིན་པས། དེ་ཁ་ལུ་བྱོན་ནུག། དུར་ཁྲོད་ཆེན་པོ་བསིལ་བ་ཚལ་འདི་གི་སྦུག་ན་ལུ་བཅོམ་ལྡན་འདས་ཤཱཀྱ་ཐུབ་པ་ཆེན་པོ་ལྷ་ལས་བབས་པའི་མཆོད་རྟེན་བདེ་བྱེད་བརྩེགས་པ་ཟེར་མི་ཅིག་ཕྱི་ཁ་ལས་བལྟ་བ་ཅིན་མཆོད་རྟེན་གྱི་རྣམ་པ། མཆོད་རྟེན་གྱི་ནང་ན་ལུ་ཏེ་གཞལ་ཡས་ཁང་ཡོད་མི། མཆོད་རྟེན་འདི་ཡང་རྒྱུ་རིན་པོ་ཆེ་རྣམ་པ་སྣ་ཚོགས་ལས་གྲུབ་གྲུབ། མཆོད་རྟེན་འདི་གི་སྒོ་ཟངས་ལས་གྲུབ་གྲུབ། ཟངས་ཀྱི་ཐོག་ཁ་ལུ་གསེར་བྱུག་བཞག་བཞགཔ། དུར་ཁྲོད་ཆེན་པོ་བསིལ་བ་ཚལ་འདི་གི་བྱང་དང་ཤར་གྱི་བར་ན་ལུ་འཇིག་རྟེན་པའི་གི་ལྷ་འདི་ཚུ་སྡོད་པའི་དཔག་བསམ་གྱི་ཤིང་བེ་ས་ལ་ཟེར་མི་ཅིག་སྐྱེས་ཏེ་གིས་སྦེ་ཡོད་དོ་མས། ཏེ་ཤིང་འདི་གུ་ལུ་ཏེ་དུར་ཁྲོད་ནང་ལུ་ཡོད་པའི་གི་བྱ་ལེ་ཤ་ཅིག་གིས་ཚང་རྐྱབ་རྐྱབ། ཤིང་འདི་ལུ་སྡོད་པའི་གི་འཇིག་རྟེན་པའི་ལྷ་གི་མིང་འདི་དགའ་བྱེད་ཤ་ར་ཟེར་མི་སེང་གེ་གནགཔོ་ལུ་ཞོན་མི། དགའ་བྱེད་ཤ་ར་གི་ལགཔ་གཉིས་ལུ་སྤྲིན་དཀར་གསེར་གསུམ་པ་འབད་མི་རེ་རེ་བཤེད་ཞིནམ་ལས་འགྲོ་བ་སེམས་ཅན་འདི་ཁ་ལུ་འོང་ཚད་ཅིག་ཁོ་གིས་བསད་དོ་ཡོདཔ་ཨིན་པས། ཏེ་ཁོ་གི་འཁོར་ལུ་ཡང་ཏེ་ལྷ་སྲིན་སྡེ་བརྒྱད་ལེ་ཤ་ཅིག་ར་ཁོ་གི་འོག་ལུ་ཡོདཔ་ཨིན་པས། དེ་ཁ་ལུ་ཏེ་མཁའ་འགྲོ་མ་ཟེར་བ་ཅིན་ཡེ་ཤེས་ཀྱི་མཁའ་འགྲོ་མ་མེན་མས། འཇིག་རྟེན་པའི་གི་མཁའ་འགྲོ་མ་ཨིན་པས། ཏེ་མཁའ་འགྲོ་མ་ཡང་ལེ་ཤ་ཅིག་ར་སྡོད་དེ་གི་སྦེ་ཡོད་དོ་ཨིན་པས། ལ་ལུ་ཅིག་གིས་མཁའ་འགྲོ་མ་ལ་ལུ་ཅིག་གི་མིག་ཏོ་ལས་ཉི་མའི་གི་འོད་ཟེར་སྦོམ་སྦེ་བྱུང་། ལ་ལུ་ཅིག་སེམས་ཅན་མ་ཧེ་ལུ་ཞོན་ཞིནམ་ལས་འབྲུག་གི་སྐད་རྐྱབ། ལ་ལུ་ཅིག་གིས་དཔའ་རྟགས་ལག་པར་བཤེད་ཞིནམ་ལས་སྦེ་མིག་ཏོ་ཐོན་ས་ས་སྦེ་བལྟ། ལ་ལུ་ཅིག་གིས་ཐོདཔ་གཅིག་གི་ཐོག་ཁ་ལུ་གཅིག་གཅིག་གི་ཐོག་ཁ་ལུ་གཅིག་བརྩེགས་འབག་བཞག་བཞགཔ་སྦེ་བཤེད་ཞིནམ་ལས་རྟ་གུ་ལུ་ཞོན། ལ་ལུ་ཅིག་གིས་མི་གི་རོ་འབག་ཞིནམ་ལས་སེང་གེ་ལུ་ཞོན། ལ་ལུ་ཅིག་མི་གི་རྒྱུ་མ་ཟ་སྟེ་གི་སྦེ་བྱ་ཁྱུང་ལུ་ཞོན། ལ་ལུ་ཅིག་ལགཔ་ལེ་ཤ་ཡོད་སེམས་ཅན་གྱི་རིགས་ལེ་ཤ་ཅིག་ལག་པར་ཐོགས་བཤེད་ཞིནམ་ལས་སྦེ་བཟའ་མི། ལ་ལུ་ཅིག་རང་གི་མགུ་ཏོ་འདི་བཅད་ཞིནམ་ལས་རང་གི་ལག་པར་བཤེད་དེ་གི་སྦེ་སྐད་གནམ་མེད་ས་མེད་འདྲོག་སི་སི་རྐྱབ་མི། མཁའ་འགྲོ་མ་ལ་ལུ་ཅིག་ཁོང་ར་གི་དོན་ཧིང་བཏོན་ཞིནམ་ལས་ལག་པར་བཤེད་ཞིནམ་ལས་ཞབས་ཁྲ་རྐྱབ། ལ་ལུ་ཅིག་ཁོང་ར་གི་ཁོག་པ་འདི་ཁ་ཕྱེ་ཞིནམ་ལས་ཁོང་ར་གི་ནང་ན་ཡོད་པའི་ནང་ཁྲོལ་འདི་ཚུ་བཟའ་མི། མཁའ་འགྲོ་མ་ལ་ལུ་ཅིག་རྟ་དང་གླངམོ་ཆེ་ལུ་ཞོན། གནམ་མེད་ས་མེད་འདྲོག་སི་སི་གི་རྣམ་འགྱུར་སྟོན་པ་ལ་སོགས་པའི་ཏེ་མཁའ་འགྲོ་མའི་ཚོགས་ལེ་ཤ་ཅིག་ར་ཏེ་དུར་ཁྲོད་ཆེན་པོ་བསིལ་བ་ཚལ་འདི་ནང་ལུ་སྡོད་དོ་ཡོདཔ་ཨིན་པས། དེ་བཟུམ་མའི་དུར་ཁྲོད་འདི་ནང་ལུ་ཏེ་འགྲོ་བ་མི་དང་སེམས་ཅན་ག་གིས་ཡང་འདི་ཁར་འོང་མི་ཧུང་དོ་ཨིན་པས། འོང་པ་ཅིན་ཏེ་ཁོང་ཆ་ཁྱབ་ཀྱིས་འདི་ཁར་ལུ་ཡོད་པའི་ལྷ་འདྲེ་མཁའ་འགྲོ་མ་ཆ་ཁྱབ་ཀྱིས་ཡུདཔ་ཐེངས་ཅིག་གི་ནང་འཁོད་ནང་ལུ་ར་ཏེ་བསྲེག་དོ་ཡོདཔ་ཨིན་པས། དེ་བཟུམ་མའི་གི་ས་གོ་འདི་ནང་ལུ་ལྷ་དགའ་བྱེད་ཤ་ར་དང་ལྷ་སྲིན་སྡེ་བརྒྱད་མཁའ་འགྲོ་མའི་ཚོགས་ལེ་ཤ་ཅིག་གིས་འགྲོ་བ་སེམས་ཅན་འདི་ཚུ་གི་སྲོག་བཅད་དེ་རང་དགར་སྦེ་སྡོད་མི་སེམས་ཅན་ཆ་ཁྱབ་ཀྱིས་ལམ་ལོག་པར་སྒྲུབ་པ་ལུ་བརྟེན་ཏེ་གི་སྦེ་རྒྱལ་སྲས་པདྨ་འབྱུང་གནས་ཀྱིས་ད་ཁོང་ཆ་ཁྱབ་བཏུལ་ནི་གི་དུས་ལུ་བབ་རནམ་ཨིནམ་མཁྱེན་ཞིནམ་ལས་རྒྱལ་སྲས་པདྨ་འབྱུང་གནས་ཀྱིས་ལྷ་ལས་བབས་པའི་མཆོད་རྟེན་འདི་གི་གདོང་ཁ་ལུ་མི་གི་རོ་གསརཔ་རྙིངམ་ལེ་ཤ་ཅིག་འོག་ལས་འཁྲིལ་སྦེ་བརྩིགས་ཞིནམ་ལས་དེ་གི་ཐོག་ཁ་ལུ་ཁོ་ར་བཞུགས། མཆོད་རྟེན་འདི་ལུ་སྐུ་རྒྱབ་བརྟེན་ཏེ་གི་སྦེ་ལོ་ལྔ་གི་བར་ལུ་བཞུགས་ནུག། རྒྱལ་སྲས་པདྨ་འབྱུང་གནས་འདི་ཁ་ལུ་བཞུགསཔ་ཙམ་ཅིག་གིས་ས་གོ་འདི་ནང་ལུ་ཡོད་པའི་འཇིག་རྟེན་པའི་ལྷ་དགའ་བྱེད་ཤ་ར་དང་ལྷ་སྲིན་སྡེ་བརྒྱད་མཁའ་འགྲོ་མ་འདི་ཚུ་རང་དབང་མེད་པར་རྒྱལ་སྲས་པདྨ་འབྱུང་གནས་ལུ་དད་པ་སྐྱེས་ཏེ་ཕྱག་འཚལ་སྐོར་ར་རྐྱབ་ཚོགས་ཀྱི་འཁོར་ལོ་རྒྱ་ཆེན་པོ་ཕུལ་ཏེ་གི་སྦེ་རྒྱལ་སྲས་པདྨ་འབྱུང་གནས་ཀྱིས་ཁོང་མཁའ་འགྲོ་མ་ཆ་ཁྱབ་ལུ་ཐེག་པ་རིམ་དགུ་གི་དམ་པའི་ཆོས་འདི་ཚུ་སྟོན་གནང་ནུག། ཡུལ་འདི་གི་ལུགས་སྲོལ་ལུ་རྒྱལཔོ་བཙུནམོ་བློན་པོ་མི་སེར་འདི་ཚུ་ཤི་བའི་གི་སྐབས་སུ་ལུ་དུར་ཁྲོད་བསིལ་བ་ཚལ་ལུ་བསྐྱལ་བཞག་ཞིནམ་ལས་རོ་འདི་གི་ལྟག་ལས་ཕར་ཁ་ཤ་གིས་བཀབ། རོ་འདི་གི་མཐའ་མ་ལུ་ད་ཤི་མི་གི་བཞེས་སྒོ་ཨིན་ཟེར་བཞེས་སྒོ་ལེ་ཤ་ཅིག་ར་ཏེ་ཧང་གུ་བསྐྱལ་བཞག་དོ་ཡོད་མི་འདི་རྒྱལ་སྲས་པདྨ་འབྱུང་གནས་ཀྱིས་གསང་སྔགས་ཀྱི་བརྟུལ་ཞུགས་ཀྱི་མཛད་བྱ་སྟོན་གནང་སྟེ་གི་སྦེ་རོ་གི་ཁ་ཤ་འདི་ཚུ་ག་ར་ན་བཟའ་སྦེ་བཞེས། རོ་ལུ་བསྐྱལ་བའི་གི་བཞེས་སྒོ་འདི་ཚུ་ག་ར་ཁོ་ར་གིས་གསོལཝ་གསོལ་སྦེ་བཞེས་ཏེ་གི་སྦེ་ལོ་ངོ་ལེ་ཤ་ཅིག་གི་རིང་ལུ་གཡོ་བ་མེད་པར་ཐུགས་དམ་གྱི་ངང་ལུ་བཞུགསཔ་ད་ཡུལ་འདི་ཁར་ཡོད་པའི་མི་ཆ་ཁྱབ་ཀྱིས་རྒྱལ་སྲས་པདྨ་འབྱུང་གནས་ཀྱི་མཚན་ལུ་རོ་ལངས་བདེ་བ་ཟེར་དེ་སྦེ་བཏགས་ནུག། ཚར་གཅིག་འབདཝ་ད་ལུ་ཡུལ་འདི་ཁ་ལུ་ནམ་མཁའ་ལས་ཆརཔ་མ་པ་ལས་ར་རྐྱབ་མ་བཏུབ་པར་ས་གཞི་འདི་ཚུ་སྐམ། ཆུ་འདི་ཚུ་སྐམ། ཏེ་ལོ་ཐོག་འདི་ཚུ་སྐྱེ་མ་བཏུབ་པར་མུ་གེ་བྱུང་སྟེ་གི་སྦེ་མི་ལེ་ཤ་ཅིག་ར་ལྟོཝ་བཀྱེས་ཏེ་ཁ་སྐོམ་སྟེ་གི་སྦེ་ཤི་སོ་ནུག། དེ་ལས་དུར་ཁྲོད་ནང་ལུ་རོ་གི་གོ་ལ་དང་རོ་གི་བཞེས་སྒོ་འདི་ཚུ་སྐྱེལ་ནི་མེདཔ་ལས་དེ་གི་སྐབས་ལས་གུ་རུ་པདྨ་འབྱུང་གནས་ཀྱིས་རོ་འདི་ཚུ་ལུ་སྒྲུབ་པ་མཛད་དེ་གི་སྦེ་བཞེས་སྒོ་སྦེ་བཞེས། ན་བཟའ་སྦེ་མི་གི་པགས་ཀོ་རློནམ་བཤུབས་ཞིནམ་ལས་སྐུ་གཟུགས་ལུ་བཞེས། དུར་ཁྲོད་ཀྱི་མཁའ་འགྲོ་མ་འདི་ཚུ་ག་ར་དབང་དུ་བསྡུ་སྟེ་གི་སྦེ་གསང་སྔགས་ཀྱི་བརྟུལ་ཞུགས་ཀྱི་སྤྱོད་པ་མཛད་གནང་སྟེ་གི་སྦེ་བཞུགས་ནུག། ཨོ་རྒྱན་གྱི་རྒྱལ་ཁམས་ཀྱི་མངའ་འོག་ལུ་དྭགས་པོ་ཤོར་ཟེར་མི་ཡུལ་ཅིག་ནང་ལུ་སྡིག་པ་གི་ལཱ་ལུ་དགའ་མི་རྒྱལཔོ་བརྒྱ་བྱིན་རཱ་ཛ་ཟེར་མི་ཅིག་ཡོདཔ་ཨིན་པས། ཁོ་གི་མངའ་འོག་ལུ་ཡོད་པའི་མི་འདི་ཚུ་ག་ར་ལམ་ལོག་པ་ལུ་བཙུགས་ཞིནམ་ལས་དགེ་བ་འབད་མི་ཆ་ཁྱབ་ལུ་ཁྲིམས་བཏང་། སྡིག་པ་འབད་མི་ཆ་ཁྱབ་ལུ་གཟེངས་བསྟོད་དང་རྟགས་མ་འདི་ཚུ་གནང་། དེ་སྦེ་འབད་དོ་ཡོདཔ་ཨིན་པས། ད་འདི་ཚུ་ག་ར་ཚེ་ཕྱི་མ་ངན་སོང་དུ་འགྱོ་ནི་ཨིནམ་རྒྱལ་སྲས་པདྨ་འབྱུང་གནས་ཀྱིས་མཁྱེན་ཞིནམ་ལས་ད་ཁོང་ཆ་ཁྱབ་ཞི་བ་གིས་བཏུལ་མི་ཚུགས་པས། དྲག་པོ་གི་སྒོ་ལས་སྦེ་བཏུལ་དགོ་པས་ཟེར་དེ་སྦེ་ཐུགས་བསམ་བཞེས་ཞིནམ་ལས་དབུ་གི་རལཔ་སྤྱི་བོ་ལུ་བསྡམས། མི་གི་པགས་ཀོ་མགུ་ཏོ་ལགཔ་རྐངམ་ག་ར་ཆ་ཚང་ཡོད་པའི་པགས་ཀོ་ཅིག་སྐུ་སྟོད་ཀྱི་ན་བཟའ་སྦེ་བཞེས། སྟག་གི་པགས་ཀོ་ སྐུ་སྨད་ཀྱི་ཤམ་ཐབས་སྦེ་བཞེས། གླངམོ་ཆེ་གི་པགས་ཀོ་རློནམ་རྒྱབ་ལས་བཞེས། ཕྱག་ལུ་ལྕགས་ཀྱི་མདའ་ལྔ་དང་གཞུ་གཅིག་བསྣམས་ཞིནམ་ལས་སྡིག་ཅན་གྱི་རྒྱལ་པོ་གི་གཡུས་འདི་ཁ་ལུ་བྱོན་ནུག། གཡུས་བདག་པོ་ཤོ་ར་ཟེར་མི་ལུ་ཕེབས་ད་ལུ་ཕོ་རྒས་འོང་རེ་འོང་ཚད་ཅིག་ག་ར་བསྲེགས་ཞིནམ་ལས་ཤ་འདི་ཚུ་བཞེས། ཁྲག་འདི་ཚུ་ད་མཁའ་འགྲོ་དང་ཆོས་སྐྱོང་སྲུང་མ་འདི་ཚུ་ལུ་ཚོགས་ཀྱི་འཁོར་ལོ་སྦེ་བསྐོར། ཤི་མི་གི་རྣམ་ཤེས་ཆ་ཁྱབ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་ལུ་འཕང་བཏང་། ཨམ་སྲུ་འོང་རེ་འོང་ཚད་ཅིག་ག་ར་ལུ་དབང་སྲུང་གི་ཐོག་ལས་སྦེ་སྦྱོར་བ་མཛད་གནང་སྟེ་ཏེ་སྦྱོར་སྒྲོལ་གྱི་ཏེ་ཕྱག་ལེན་མཛདཔ་ལས་དེ་ཁར་ཡོད་པའི་མི་ཆ་ཁྱབ་ཀྱི་མཚན་སྲིན་པོ་རཀ་ཤི་ཤན་དར་ཟེར་མི་སྦེ་དེ་སྦེ་བཏགས་གནང་ནུག། དེ་གི་སྐབས་སུ་ལུ་གཡུས་འདི་ཁར་ཡོད་པའི་གི་རྒྱལཔོ་ཨ་རུ་ཏ་ཟེར་མི་གི་བཙུནམོ་ཅིག་ཕོཝ་ནང་ལུ་ཨ་ལུ་ཅིག་ཆགས་ཆགས་ས་ར་ཤི་སོང་མི་གི་རོ་ཅིག་དུར་ཁྲོད་ལུ་བསྐྱལ་བཞག་བཞགཔ་ཨིན་པས། དེ་གུ་རུ་པདྨ་འབྱུང་གནས་ཀྱིས་རོ་དེ་གི་སྦོ་ལོགས་ཁར་སོང་ཞིནམ་ལས་ཕོཝ་བཀག་སྟེ་གི་སྦེ་གཟིགསཔ་ད་ལུ་ཨ་ལུ་སྨན་སྐྱེས་བུམོ་མ་ཤི་བར་སྦེ་སྡོད་ས་གཟིགས་ཏེ་གི་སྦེ་དེ་ཁོག་པ་ལས་བཏོན་ཞིནམ་ལས་གུ་རུ་པདྨ་འབྱུང་གནས་ཀྱིས་ཨ་ལུ་དེ་མ་བཏུབ་བཏུབ་སྦེ་གསོ་གནང་། སྦོམ་འགྱོཝ་ད་ལུ་ངེ་གི་ཕྱག་རྒྱ་མ་ཟེར་གསང་ཡུམ་སྦེ་འབད་དགོ་ཟེར་གསུངས་ཏེ་བཞུགསཔ་ད་ལུ་སྡིག་ཅན་གྱི་རྒྱལཔོ་ཨ་རུ་ཏ་དེ་གིས་གནམ་མེད་ས་མེད་དམིགས་བསལ་བལྟ་སྟེ་གི་སྦེ་གཡུས་ཀྱི་མི་འདི་ཚུ་ག་ར་བཀུག་ཞིནམ་ལས་ད་ཁོ་བསད་གེ་ཟེར་ཁོང་ཆ་ཁྱབ་བློ་བདེ་སྦེ་སླབ་སྟེ་གི་སྦེ་བསད་པར་སོང་ནུག། སྡིག་ཅན་གྱི་རྒྱལཔོ་ཨ་རུ་ཏ་ཟེར་མི་འདི་དང་རྒྱལཔོ་ཝར་མ་ཤྲཱི་ཟེར་མི་གཉིས་བློ་སླབ་སྟེ་གི་སྦེ་ད་ཝར་མ་ཤྲཱི་ཁྱོད་ཀྱིས་ཏེ་ལུངམ་ཨ་མི་ནང་ལུ་སོང་ཞིནམ་ལས་སྒུག་སྡོད། ཁྱོད་ཀྱིས་དམག་དང་བཅས་པའི་སྒུག་སྡོད་ཞིནམ་ལས་ཏེ་སྲིན་པོ་འདི་ཐོན་འོངམ་ད་ལུ་ཁྱེད་ཆ་ཁྱབ་ཀྱིས་བསད་ཤིག། ང་བཅས་ཆ་ཁྱབ་ཀྱིས་ལུང་པའི་ཕུ་ལས་མར་ད་ཁོ་བདའ་འབག་འོང་གེ་ནོ་ཟེར་དེ་སྦེ་བསྟུན་གྲོས་རྐྱབ་སྟེ་གི་སྦེ་རྒྱལཔོ་ཝར་མ་ཤྲཱི་འདི་ཏེ་ལུངམ་བདའ་སྟེ་གི་སྦེ་སྒུག་སྟེ་གི་སྦེ་སྡོད་ནུག། ཏེ་ལུང་པའི་ཕུ་ལས་སྡིག་ཅན་གྱི་རྒྱལཔོ་ཨ་རུ་ཏ་ཆ་ཁྱབ་ཀྱིས་མཚོན་ཆ་ལེ་ཤ་ཐོགས་ཏེ་གི་སྦེ་རྒྱལ་སྲས་པདྨ་འབྱུང་གནས་ལུ་ཏེ་མཚོན་ཆ་འབག་སྟེ་གི་སྦེ་བདའ་འོངམ་ད་ལུ་གུ་རུ་པདྨ་འབྱུང་གནས་ཀྱིས་གཞུ་བཀང་སྟེ་གི་སྦེ་མདའ་བཏང་བྱིནམ་ད་ལུ་མར་ལུངམ་མ་གི་ལུ་སྒུག་སྟེ་སྡོད་པའི་གི་རྒྱལཔོ་ཝར་མ་ཤྲཱི་དང་ཁོ་གི་དམག་འདི་ཚུ་ག་ར་ཐེངས་པ་གཅིག་ལུ་བསད་བཏང་དཔ་ཨིན་པས། དེ་ཁར་ལུ་བསད་བཞག་བཞག་པའི་གི་རོ་འདི་ཚུ་གི་དོན་ལུ་མཆོད་རྟེན་ཅིག་བཞེངས་གནང་བཞག་ནུག། དེ་ལས་གུ་རུ་པདྨ་འབྱུང་གནས་ཟ་ཧོར་གྱི་ཡུལ་ལུ་བྱོན་ཞིནམ་ལས་དུར་ཁྲོད་དགའ་བ་ཚལ་ཟེར་མི་ནང་ལུ་རྣལ་འབྱོར་པའི་གི་མཛད་བྱ་སྟོན་གནང་སྟེ་གི་སྦེ་བཞུགསཔ་ད་དེ་ཁར་ལུ་བཞུགས་ཡོད་པའི་མཁའ་འགྲོ་བདུད་འདུལ་མ་ཟེར་མི་གིས་རྒྱལ་སྲས་པདྨ་འབྱུང་གནས་ལུ་དབང་བསྐུར་བྱིན་གྱིས་བརླབས་གནང་ནུག། དེ་ལས་ཨོ་རྒྱན་གྱི་ཡུལ་གྱི་ཁ་ལྷོ་ཕྱོགས་ཁ་ཐུག་ལུ་དུར་ཁྲོད་ཆེན་པོ་སོ་ས་གླིང་ཟེར་མི་ཡོད་མི་ནང་ལུ་བྱོན་ཞིནམ་ལས་རྣལ་འབྱོར་པའི་གི་སྤྱོད་པ་སྟོན་གནང་སྟེ་གི་སྦེ་བཞུགསཔ་ད་མཁའ་འགྲོ་མ་ཞི་བ་མཚོ་ཟེར་མི་གིས་གུ་རུ་པདྨ་འབྱུང་གནས་ལུ་དབང་བསྐུར་ཏེ་བྱིན་གྱིས་བརླབས་གནང་ནུག། དེ་ལས་ཧེ་མ་གུ་རུ་པདྨ་འབྱུང་གནས་ཁོ་ར་འཁྲུངས་པའི་གི་ཡུལ་དྷ་ན་ཀོ་ཤ་གི་མཚོ་དེ་ཁར་ལུ་བྱོན་ཏེ་གི་སྦེ་བཞུགསཔ་ད་དེ་ཁར་ལུ་ཡོད་པའི་མཁའ་འགྲོ་མ་ཀླུ་གཟའ་འདི་ཚུ་གིས་གནོད་པ་བཀལ་བར་འོངམ་ད་ལུ་གུ་རུ་པདྨ་འབྱུང་གནས་ཀྱིས་གསང་སྔགས་ཀྱི་མཁའ་འགྲོ་མ་ཆ་ཁྱབ་དང་རྒྱ་མཚོ་གླིང་གི་མཁའ་འགྲོ་མ་འདི་ཚུ་ག་ར་དབང་དུ་བསྡུ་སྟེ་གི་སྦེ་རྒྱ་མཚོ་ནང་ཡོད་པའི་ཀླུ་བར་སྣང་ལུ་འགྱོ་ཚུགས་པའི་གི་གཟའ་འདི་ཚུ་ག་ར་གིས་གུ་རུ་པདྨ་འབྱུང་གནས་ཀྱིས་བཀའ་ག་གནང་མི་འདི་ཁོང་གིས་ཕྱག་ཞུ་ནི་ཨིན་ཟེར་དེ་སྦེ་ཁས་བླངས་དམ་བཅའ་ཡང་ཕུལ་ནུག། རྒྱལ་སྲས་པདྨ་འབྱུང་གནས་ཀྱིས་ཡང་ཁོང་ཆ་ཁྱབ་དམ་བཏགས་གནང་ད་ནུག། ཨོ་རྒྱན་གྱི་ཡུལ་གྱི་དུར་ཁྲོད་སུམ་ཅུ་ཚལ་ཟེར་མི་ནང་ལུ་གསང་སྔགས་ཀྱི་སྤྱོད་པ་སྟོན་གནང་སྟེ་གི་སྦེ་བཞུགསཔ་ད་མཁའ་འགྲོ་རྡོ་རྗེ་ཕག་མོ་གིས་ཞལ་གཟིགས་ཏེ་གི་སྦེ་གུ་རུ་པདྨ་འབྱུང་གནས་ལུ་དབང་བསྐུར་གནང་ནུག། རིགས་བཞི་གི་མཁའ་འགྲོ་མ་དང་གནས་གསུམ་གྱི་དཔའ་བོ་མཁའ་འགྲོ་མ་འདི་ཚུ་གིས་ཡང་གུ་རུ་པདྨ་འབྱུང་གནས་ལུ་བྱིན་གྱིས་བརླབས་ཏེ་ཆོས་བཤད་དེ་གི་སྦེ་དངོས་གྲུབ་ཀྱི་བཀའ་བབས་ཆེན་པོ་འདི་ཚུ་ག་ར་གནངམ་ལས་གུ་རུ་པདྨ་འབྱུང་གནས་ནུས་པ་དང་ལྡན་པའི་རྣལ་འབྱོརཔ་ཅིག་ལུ་གྱུར་སོཔ་ཨིན་པས། དེ་གི་སྐབས་སུ་ལུ་མཁའ་འགྲོ་མ་ཆ་ཁྱབ་ཀྱིས་གསང་བའི་མཚན་རྡོ་རྗེ་དྲག་པོ་རྩལ་ཟེར་དེ་སྦེ་ཕུལ་ནུག། དེ་ལས་རྒྱ་གར་རྡོ་རྗེ་གདན་དུ་བྱོན་ཏེ་གི་སྦེ་འཕྲལ་འཕྲལ་གླངམོ་ཆེ་1100 སྦེ་སྤྲུལ་ཞིནམ་ལས་རྡོ་རྗེ་གདན་གྱི་མཆོད་རྟེན་ལུ་མཆོད་པ་ཕུལ། འཕྲལ་འཕྲལ་སྐབས་རྣལ་འབྱོར་པ་བརྒྱ་དང་སྟོང་སྦེ་སྤྲུལ་ཞིནམ་ལས་མཆོད་པ་རྣམ་པ་སྣ་ཚོགས་མཛདཔ་ད་ལུ་ མི་ཚུ་གིས་ཝའི་ཁྱོད་ཀྱི་སློབ་དཔོན་ག་ཨིན་མོ། ཁྱོད་ལུ་སློབ་དཔོན་ཡོད་ག། ཁྱོད་ཀྱི་སློབ་དཔོན་ག་ཨིན་མོ་ཟེར་དེ་སྦེ་དྲིཝ་ད་ལུ་གུ་རུ་རིན་པོ་ཆེ་གིས་ལན་དེ་སྦེ་གསུངས་ནུག། པད་འབྱུང་བདག་གིས་ལན་བཏབ་པ། ང་ལ་ཕ་དང་མ་ཡང་མེད། མཁན་པོ་སློབ་དཔོན་ཡོད་མ་ཡིན། རིགས་དང་མིང་ཡང་ང་ལ་མེད། ང་ནི་རང་བྱུང་སངས་རྒྱས་ཡིན། དེ་གི་དོན་དག་འདི་ང་ལུ་ཨ་པ་དང་ཨའི་ཟེརཝ་ཡང་མེད། ང་ལུ་དཔེ་ཆ་སྟོན་གནང་མི་གི་ད་སྡོམ་པ་གནང་མི་གི་མཁན་པོ་ལོ་སློབ་དཔོན་ཟེར་མི་ཆ་ཁྱབ་ཡང་མེདཔ་ཨིན། ངེ་གི་རིགས་འདི་ཨིན། ངེ་གི་མིང་ཡང་འདི་ཨིན་ཟེར་བའི་གི་རིགས་དང་མིང་ཡང་ང་ལུ་མེདཔ་ཨིན། ང་རང་བྱུང་ལས་ཤུགས་ལས་བྱུང་བའི་གི་ཏེ་སངས་རྒྱས་ཨིན་ཟེར་དེ་སྦེ་གསུངམ་ད་ལུ་མི་ཆ་ཁྱབ་ཐེ་ཚོམ་དུ་གྱུར་ཏེ་གི་སྦེ་ཝའི་སློབ་དཔོན་མེད་པའི་གི་ཏེ་སྔགས་པ་ཁྱོད་ཏེ་བདུད་འདྲེ་མེན་ན། ཏེ་སློབ་དཔོན་ཅིག་ཨིན་ཅི་མིན་ཅི་དགོ། ཏེ་སློབ་དཔོན་མེད་པའི་གི་སྤྲུལ་པའི་སྐུ་ཨིན་པ་ཅིན་ཏེ་བདུད་ཅིག་ཐལ་བ་ར་ཨིན་ཟེར་མི་ཚུ་གིས་དེ་སྦེ་སླབ་ནུག། ད་ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་པ་ལས་དུར་ཁྲོད་བསིལ་བ་ཚལ་ལ་སོགས་པ་ལུ་སྦྱོར་སྒྲོལ་གྱི་མཆོད་པའི་ལེའུ་སྟེ་18པ་ཨིན།